ལགས་སོ་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་དོན་ཚན་ནང་ལུ་བཟུམ་ཅིག་འབད་བ་ཅིན་ད་སྨན་གླིང་ནང་ལུ་བྱོན་ཏེ་ནཱ་ལས་སྦེ་ད་ང་བཅས་ཀྱི་མེལ་ཨ་ནི་མེལ་མཱརཆ་ཟེར་སླབ་མི་འདི་ད་ཨ་ནི་གི་སྐོར་ལས་ལྷབ་གེ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་དང་པ་ར་འདི་གི་དོན་དག་ལུ་ང་བཅས་ཀྱིས་ནིའུ་ཌོ་ཀུ་མེནཊ་ཅིག་ལེན། ད་ཨོ་པཱན་འབད། ཨོ་པཱན་འབད་ཚརཝ་ཅིག་སྨན་གླིང་ཟེར་མི་འདི་ནང་ལུ་བྱོན། ད་ཨ་ནི་ནང་ལུ་ད་ལས་ཕར་སྦེ་ཨ་ནཱ་ལས་ཕར་གུ་ལས་ཕར་ཏེ་ལེ་ཤ་ལེ་ཤ་ཡོད་ས་ལས་ད་ལྟོ་ང་བཅས་ཀྱིས་ག་ཅི་འབད་ནི་སྨོ་ཟེར་བ་ཅིན་སི་ཊཱཊ་མེལ་མཱརཆ་ཟེར་མི་འདི་ནང་ལུ་འགྱོ་སྦེ་ཨ་ནཱ་ལས་སི་ཊེཔ་བཱའི་སི་ཊེཔ་མེལ་མཱརཆ་ཟེར་མི་འདི་ནང་ལུ་འགྱོ་སྦེ་ཏེ་ལཱ་འབད་ནི་ཨིན་ཟེར་ཞུ་དོ་ལགས། ད་སྤྱིར་བཏང་ཨ་ནི་ནང་ལས་སྦེ་རེ་རེ་བཞིན་དུ་རང་གིས་ནཱ་ལས་སྦེ་འབད་བཞུགས་རུང་བཏུབ། ཏེ་ཨིན་རུང་ཨ་ནཱ་ལུ་བྱོན་སྦེ་འབད་བ་ཅིན་ཨ་ཙི་ཅིག་སྟབས་བདེ་ཏོག་ཏོ་ཡོད་དོ་བཟུམ་ཅིག་ཏེ་ཚོར་སྣང་དེ་སྦེ་བྱུང་ཡི། དེ་འབདཝ་ལུ་བརྟེན་ཏེ་ཨ་ནི་ནང་ལུ་བྱོན་སྦེ་འབད་ནི་སྦེ་ཨིན་ཟེར་ཞུ་དོ་ལགས། ད་ཨ་ནི་སི་ཊེཔ་བཱའི་སི་ཊེཔ་ཟེར་མི་འདི་གུ་ལུ་ཀི་ལིཀ་རྐྱབ་ནི་ཨིན་ལགས། ཀི་ལིཀ་རྐྱབ་ཅིན་ཏེ་ཨ་ནཱ་ལས་མར་སྦེ་ཏེ་དེ་ལས་ཡིག་ཆ་ཅིག་ཏེ་ཁ་ཕྱེ་འོང་ནི་འདུག་ལགས། ད་འདི་ནང་ལུ་ཁྱོད་ཀྱིས་ད་ལྟོ་ག་ཅི་འབད་ནི་སྨོ་ཟེར་སླབ་ད་ལུ་ཏེ་ད་ང་གིས་ཡི་གུ་བྲི་ནི་ཨིན། ད་ལེ་ཊར་བཏང་ནི་ཨིན་སྨོ་ལགས། ཡི་གུ་བཏང་ཡིག་ཅིག་བྲི་ནི་ཨིན། ཏེ་དེ་མེན་ང་གིས་ནཱ་ཨི་མེལ་གྱི་མེ་སེཇ་བྲི་ནི་ཨིན་ཟེར་བ་ཅིན་ཏེ་ཨི་མེལ་སྨོ་ལགས། ཏེ་དེ་ལས་ལི་ཕར་བཟོ་ནི། ཏེ་དེ་ལས་ད་ང་བཅས་ཀྱིས་བཏང་ཡིག་གི་ག་ཏེ་ལུ་བཏང་ནི་ཨིན་ན་ཨ་ནི་གི་ཏེ་དེ་ལས་བཏང་ཡིག་གི་ལེ་བཱལ་བཟོ་ནི། ཏེ་དེ་ལས་གཞན་ཡང་ཏེ་དེ་ལས་ཨ་ནི་ནང་ཅིག་འདུག། ད་དེ་ག་ཅི་ཨིན་ན་ནི་ང་གིས་ལེགས་ཤོམ་སྦེ་མི་ཤེས་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་གིས་ད་ལྟོ་གི་དང་པམ་འདི་ང་ལེ་ཊར་ཟེར་མི་འདི་ནང་ལུ་ཨིན་ཟེར་ཨ་ནཱ་ལུ་ཊིཀ་རྐྱབ་བཞག། ཏེ་དེ་ལས་ཨ་ནཱ་ལས་སྦེ་ནེགསིཊ་ཟེར་མི་འདི་ནང་ལུ་འགྱོ་ནི་ཨིན་ལགས། ཨ་ནཱ་ལུ་འགྱོ་ཅིན་ད་རུང་ཨ་ནཱ་ལུ་How do you want to set up your letter ལོ། ད་ལེ་ཊར་འདི་ཁྱོད་ཀྱིས་ག་དེ་སྦེ་སེཊ་ཨཔ་འབད་ནི་སྨོ་ཟེར་དྲི་དོ་བཟུམ་ཅིག་འདུག། ཨ་ནི་འབདཝ་ད་ལུ་Use the current document ཟེར་སླབ་པ་ཅིན་ཏེ་ཨ་ནི་ནང་ལུ་ར་ང་གིས་ཡི་གུ་བྲི་ནི་ཨིན་ཟེར། དེ་འབད་བ་ཅིན་ཏེ་ཨ་ནི་ནང་ཊིཀ་ཨ་ནི་གུ་རྐྱབ་བཞག་བཏུབ་པས་ཟེར་ཞུ་དོ་ལགས། དེ་མེན་ད་ཕར་བྲི་ཆོགཔ་སྦེ་ཀམ་པ་ནི་གིས་བཟོ་བཞག་བཞགཔ་ཡང་མེན་ན་རང་གིས་གྲ་སྒྲིག་རྐྱབ་བཞག་བཞག་པའི་གི་ཊེམ་པི་ལེཊ་གི་ཐོག་ལུ་བྲི་ནི་ཨིན་ཟེར་སླབ་པ་ཅིན་ཏེ་ཨ་ནི་གཉིས་པམ་འདི་གུ་འགྱོ་ནི་ཨིན་པས་ཟེར་ཞུ་དོ། ཏེ་གཉིས་པམ་འདི་གུ་འགྱོ་སྦེ་ཞིནམ་ད་སྦེ་རང་གིས་ཊེམ་པི་ལེཊ་བཟོ་བཟོཝ་ཡོད་པ་ཅིན་ཏེ་སི་ལེཀཊ་ཊེམ་པི་ལེཊ་གུ་ལུ་འགྱོ་སྦེ་ཏེ་འབད་ནི་ཨིན་པས་ཟེར་ཞུ་དོ། ད་དེ་སྦེ་མེན་ང་གིས་ཡིག་ཆ་གཞན་ཁ་ང་གྲ་སྒྲིག་རྐྱབ་བཞག་བཞགཔ་ཡོད། དེ་ནང་ལེན་སྦེ་འབད་ནི་ཨིན་ཟེར་བ་ཅིན་Start from existing document ཟེར་མི་འདི་གུ་ལུ་མནན་ནི་ཨིན་པས་ཟེར་ཞུ་དོ། ད་ཨ་ནི་གུ་ལུ་མནན་ཞིནམ་ད་སྦེ་དེ་ནང་ལས་ཏེ་ག་ཏེ་ལུ་འགྱོ་དགོ་པས་ཟེར་སླབ་ད་ལུ་ཏེ་དེ་ལས་ཨོ་པཱན། ད་ཨ་ནི་ང་གིས་ཡིག་ཆ་འདི་ཕར་གཞན་ཁ་ལུ་བྲིས་བཞག་བཞགཔ་ཡོད། ཡི་གུ་བཏང་ཡིག་ག་ཅི་བཏང་ནི་ཨིན་མི་ན་ཡི་གུ་འདི་ང་ཕར་གཞན་ཁ་ལུ་བྲིས་བཞག་བཞགཔ་ཡོད། ཏེ་ཨ་ནི་ནང་ལེན་ནི་ཨིན་ཟེར་བ་ཅིན་ཨ་ནི་དང་པམ་འདི་ནང་ལུ་བྱོན། དེ་ནང་ལས་ཨོ་པཱན་འདི་གུ་མནན། ད་ཨ་ནི་ནང་ལས་སྦེ་ཏེ་རང་གི་ཡི་གུ་འདི་ག་ཏེ་ལུ་སེབ་རྐྱབ་བཞག་ཡི། ཏེ་ཨ་ནི་ནང་ལུ་བྱོན་ནི་ཨིན་ལགས། ད་ང་བཟུམ་ཅིག་འབད་བ་ཅིན་ང་གི་ཌེསི་ཊོབ་ནང་ལུ་ང་སེབ་རྐྱབ་བཞག་སྟེ་ཡོད། ཏེ་ཨ་ནཱ་ལས་སྦེ་ང་གི་ཡི་གུ་འདི་དེ་ནང་ལེན་ནི་ཨིན་ལགས། ད་རང་གི་ཡི་གུ་བྲིས་བཞག་མི་ཡི་གུ་འདི་ག་ཨིན་མི་འདི་གུ་ལུ་ཏེ་ཀི་ལིཀ་རྐྱབ་བཞག་སྦེ་ཨོ་པཱན་ཟེར་མི་རྐྱབ་ནི་ཨིན་ལགས། ཨོ་པཱན་ཟེར་མི་འདི་རྐྱབ་ཅིན་ང་གིས་བྲིས་བཞག་མི་ཡི་གུ་འདི་ནང་ལྷོད་ཅི་ཡོད་ཟེར་ཞུ་དོ་ལགས། ད་ཨ་ནི་འབད་ཚརཝ་ཅིག་ད་ང་གིས་ Next Select Recipient ཟེར་མི་འདི་གུ་ལུ་མནན་ནི་ཨིན་ལགས། མནན་ཞིནམ་ད་སྦེ་ད་ག་ཅི་འབད་དགོཔ་སྨོ་ཟེར་སླབ་ད་ལུ་ད་ང་གིས་ཡི་གུ་བཏང་ཡིག་འདི་ནང་ལུ་ཀྲིག་ཀྲི་སྦེ་བྲིས་ཚར་ནུག། ད་བྲིས་ཚར་མི་བཏང་ཡིག་འདི་ཕར་བཏང་དགོཔ་ད་ལུ་ཏེ་ག་དང་ག་ལུ་བཏང་ནི་ཨིན་པས་ན། ད་ཨ་ནི་གྲ་སྒྲིག་རྐྱབ་ནི་གི་དོན་དག་ལུ་ཨིན་པས་ལགས། ད་ཨ་ནི་འབདཝ་ད་ལུ་Use an existing list ཟེར་སླབ་མི་འདི་ད་རང་གི་ཕར་ལུ་ཨེག་སེལ་ཤིཊ་ནང་ལུ་ཏེ་དེ་ལས་ལིསཊ་ཨ་ནི་ཐོ་བཟོ་བཟོཝ་ཡོདཔ་བཟུམ་ཅིག་འབད་བ་ཅིན་ཏེ་ཨ་ནི་ལེན་ནི་འདི་ཨིན་པས་ལགས། འདི་མེན་པར་འབད་ཞིནམ་ལས་ད་ཨའུཊ་ལུག་ཟེར་མི་ལོག་ཟེར་མི་ཅིག་འདུག་སྨོ་ལགས། ད་ཨ་ནི་འདི་ནང་ MS Word Microsoft Office གི་ཏེ་དེ་ལས་ད་ཨ་ནི་ཝོཌ་བཟུམ་སྦེ་འབད་མི་ཅིག་ཏེ་ང་བཅས་ར་གི་ཨ་ནི་ཨེ་ཌེསི་འདི་ཚུ་བཞག་ས་ཅིག་ཨིན་དོ་མས་ལགས། ཏེ་ཨ་ནི་ནང་ཡོད་པ་ཅིན་ཏེ་དེ་ལས་ཨ་ནི་ནང་ལས་སྦེ་ཏེ་ལེན་ནི་ཨིན་པས་ལགས། ད་དེ་ལས་དེ་མེན་པར་འབད་ཞིནམ་ལས་རང་གིས་ང་ར་ད་ལྟོ་བྲི་ནི་ཨིན་ཟེར་བ་ཅིན་ཏེ་ཨ་ནི་ནང་ལུ་མནན། མནན་ཚར་སྦེ་ཨ་ནཱ་Type a new list ཟེར་ཨ་ནི་གུ་མནན། དེ་གུ་ལས་Create ཟེར་མི་འདི་གུ་བྱོན། ཏེ་ཨ་ནཱ་ལས་འབད་བ་ཅིན་ཏེ་རེ་རེ་བཞིན་དུ་ད་ནཱ་ལས་བྲིས་འབག་ནི་ཨིན་མས་ཟེར་ཞུ་དོ་ལགས། ད་ག་དེམ་ཅིག་སྦེ་དེ་ནང་ལུ་བྲི་དགོཔ་བཟུམ་ཅིག་འབད་བ་ཅིན་ཏེ་གུ་ལས་མར་ཊའི་ཊལ་ཨིན་ལོ། First name, last name, company name, address 1, address 2 ལོ་ཟེར་ད་ཨ་ནི་ལེ་ཤ་བྲི་དགོཔ་འདུག། ཏེ་དེ་སྦེ་མེན་ད་ང་ཨ་ཙི་ཅིག་བསྒྱུར་བཅོས་བཏང་དགོ་པས་ཟེར་མནོ་བ་ཅིན་ཏེ་Customize Column ཟེར་མི་འདི་ནང་ལུ་འགྱོ། ཏེ་ཨ་ནཱ་ལས་རང་གི་དགོ་མི་འདི་རྐྱངམ་ཅིག་བཞག། མ་དགོ་མི་འདི་ཚུ་ག་ར་ཕར་བཏོན་བཏང་སྦེ་ཏེ་ཨ་ནཱ་ལུ་ཏེ་རང་གིས་རེ་རེ་བཞིན་དུ་བྲིས། བྲིས་ཚརཝ་ཅིག་ཏེ་ཨ་ནཱ་ལས་ཨོ་ཀེ་གུ་མནན་སྦེ་ཏེ་ཁོ་ཕའིལ་འདི་སོ་སོ་ཅིག་སྦེ་སེབ་རྐྱབ་སྦེ་ཏེ་འདི་སྦེ་འབད་དགོ་པས་ཟེར་ཞུ་དོ་ལགས། ད་ཨ་ནི་འདི་ད་ད་ལྟོ་ངེ་གི་འདི་བཟུམ་ཅིག་འབད་བ་ཅིན་ད་ང་གིས་ཨ་ནི་ནང་ཨིན་ལགས། ད་དང་པམ་འདི་ནང་ཨིན་ཟེར་ཞུ་དོ། ད་ཨ་ནི་དང་པམ་འདི་གི་ཐོག་ལས་སྦེ་ཏེ་ཊིཀ་རྐྱབ་བཞག་སྦེ་ཏེ་བྲའུ་ཛི་འབད་ནི་ཨིན་ལགས། ད་ ཨ་ནི་བྲའུ་སི་འབད་སྦེ་ད་རང་གིས་ག་ཏེ་ལུ་སེབ་རྐྱབ་བཞག་དོ་ཡོད་ཏེ་ཨ་ནི་ནང་ལས་ཏེ་ཚུར་ལེན་ནི་ཨིན་ལགས། ང་གིས་ཨ་ནི་ཨེག་སེལ་ཤིཊ་ཨ་ནི་ནང་ལུ་ཏེ་ཐོ་ཅིག་བཟོ་སྟེ་ཡོད་པས་ལགས། ཏེ་ཨ་ནི་ཐོ་འདི་ནཱ་ལུ་ཨོ་པཱན་རྐྱབ། ད་ནཱ་ལུ་ཤིཊ་1 2 3ཟེར་རང་གི་ཤིཊ་ག་དེམ་ཅིག་ནང་ལཱ་འབདཝ་ཡོད་ཨ་ནི་ཤིཊ་འདི་ཚུ་ག་ར་ད་ལུ་ཤར་ཏེ་འོང་ལགས། ཏེ་ཨ་ནི་ཤིཊ་འདི་ཚུ་ཏེ་འདི་ནང་ལས་གདམ་ཁ་རྐྱབ་སྦེ་ཏེ་ཨོ་ཀེ་ནེམ་འབག་ནི་ཨིན་ཟེར་ཞུ་དོ་ལགས། ད་རང་གི་ཤིཊ་ཨ་ནི་1 2ག་ཅི་ནང་ལུ་ཏེ་རང་གི་ཐོ་འདི་ཡོད། ཏེ་ཨ་ནི་ཐོ་ཡོད་མི་གི་ཤིཊ་འདི་ཏེ་གདམ་ཁ་རྐྱབ་སྦེ་ཏེ་ཨོ་ཀེ་ནེམ་བཏང་ནི་ཨིན་ལགས། ད་ཨོ་ཀེ་ནེམ་བཏང་ཚར་བ་ཅིན་ཏེ་དེ་ལས་ཤིཊ་འདི་ཚུ་ག་ར་ནཱ་ལུ་ཨ་ནི་བཟུམ་སྦེ་ཏེ་ཤིཊ་ནང་ལུ་ཐོ་ག་དེམ་ཅིག་བཟོ་བཟོཝ་ཡོད་ཨ་ནི་ཐོ་འདི་ག་ར་འདི་ནང་ལུ་ཤར་ཏེ་འོང་། ད་དེ་ལས་ག་དེམ་ཅིག་སྦེ་འདི་ནང་ལུ་ཏེ་དེ་ལས་ལ་ལུ་ཅིག་དགོ་ལ་ལུ་ཅིག་མི་དགོ་པ་ཅིན་ཏེ་ཨ་ནི་བཟུམ་ཊིཀ་མི་དགོ་མི་འདི་ཚུ་ཊིཀ་རྐྱབ་སྦེ་ཨ་ནི་སྦེ་འབད་རུང་བཏུབ་པས་ལགས། ཏེ་ག་ར་དགོ་པ་ཅིན་ཏེ་ག་ར་ཊིཀ་རྐྱབ་སྨོ་ཤིག་ལགས། ད་ག་དེམ་ཅིག་སྦེ་འདི་ནང་ལས་ཨ་ཙི་རེ་བཅོ་ཁ་རྐྱབ་དགོཔ་རེ་ཐོན་པ་ཅིན་ཏེ་ཨ་ནི་སྦེ་བྱོན་སྦེ་ཨེ་ཌིཊ་འབད་བཏུབ་ཟེར་ཐོནམ་མས། དེ་འབདཝ་ད་ལུ་ཏེ་འདི་ནང་ཁོ་ཨེག་སེལ་ཤིཊ་ནང་ལུ་བཟོ་བཟོཝ་འབད་ནི་འདི་གིས་ཏེ་ཨེག་སེལ་ཤིཊ་ཁོ་ར་ནང་ལུ་ར་ཏེ་བཅོ་ཁ་རྐྱབ་ནི་མ་གཏོགས་ཏེ་འདི་ནང་ལུ་ཏེ་བཅོ་ཁ་རྐྱབ་མི་བཏུབ་པས་ཟེར་ཞུ་དོ། ད་ཨ་ནི་འབད་ཚར་བ་ཅིན་ཏེ་ཨོ་ཀེ་ནེམ་བཏང་ནི་ཨིན་ལགས། ད་ཨོ་ཀེ་ནེམ་བཏང་ཚར་བ་ཅིན་ད་ང་བཅས་ཀྱིས་ཨ་ནཱ་Next, write your letter ཟེར་མི་ཅིག་འདུག་པ་སྨོ་ལགས། ད་ཨ་ནི་གུ་ལུ་ཏེ་ནེམ་འབག་ནི་ཨིན་ཟེར་ཞུ་དོ། ད་ཨ་ནི་གུ་ལུ་ནེམ་ཚར་བ་ཅིན་ད་ང་བཅས་ཀྱིས་ནཱ་ཡིག་ཆ་འདི་ནཱ་ཧེ་མ་ལས་གྲ་སྒྲིག་ཡར་སོང་ནི་འདི་གིས་ད་འདི་ནང་ལུ་རང་གི་ཁ་བྱང་འདི་བཙུགས་ནི་ཨིན་ལགས། ཁ་བྱང་འདི་བཙུགས་ནི་གི་དོན་དག་ལུ་ཏེ་ཨ་ནཱ་ལས་མར་དང་པ་གཉིས་པ་གསུམ་པ་ད་བཞི་པམ་འདི་གུ་ལུ་བྱོན་ནི་ཨིན་ལགས། ད་ཨ་ནི་བཞི་པམ་འདི་གུ་ལུ་བྱོནམ་ཅིན་ཏེ་རང་གིས་ཨ་ནཱ་ལུ་ཏེ་བྲིས་བཞག་མི་གི་ཁ་བྱང་འདི་ཚུ་ཏེ་ག་ར་ནཱ་ཐོན་འོང་ཨིན་ཟེར་ཞུ་དོ། ད་ཨ་ནི་འབདཝ་ལུ་ཏེ་དང་པ་ང་གིས་ལས་འགན་འདི་ཏེ་བཙུགས་ནི་ཨིན་ལགས། ད་ཨ་ནི་ག་བཙུགས་ནི་ཨིན་མི་འདི་གུ་གདམ་ཁ་རྐྱབ་བཞག་སྦེ་ཨིན་སརཊ་འབད་ནི་ཨིན། ཨ་ནི་འབདཝ་ད་ལུ་ང་དང་པ་ལས་འགན་འདི་བཙུགས་ནི་ཨིན་ལགས། ཨིན་སརཊ། ད་ལས་འགན་འདི་བཙུགས་ཚར་བ་ཅིན་དེ་གི་ཤུལ་ཤུལ་མིང་འདི་བཙུགས་ནི་ཨིན་ལགས། མིང་། ད་ཨིན་སརཊ་འབད་སྨོ་ཤིག་ལགས། ད་དེ་ལས་ད་རུང་ཡང་ཀུ་ལོ་ས་རྐྱབ་བཏང་། ཏེ་དེ་ལས་ནཱ་ལས་མར་ཨེན་ཊར་རྐྱབ་མར་ཚར་གཅིག་ཕབ། ད་རུང་ཡང་ནཱ་མོར་ཨའི་ཊེམ་འདི་གུ་ལུ་བྱོན། དེ་ནང་ལས་སྦེ་ཏེ་དེ་ལས་ང་གིས་རྫོང་ཁ་འདི་བཙུགས་ནི་ཨིན་ལགས། ད་ཨ་ནི་བཙུགས་ཚར་བ་ཅིན་ད་རུང་ཡང་ཀུ་ལོ་ས་རྐྱབ་བཏང་། ད་རུང་ང་གིས་ཨ་ནི་ཀ་ཟར་འདི་འབག་སྦེ་ཏེ་ཨ་ནི་ཨ་ནཱ་ལུ་འགྱོ། ཏེ་དེ་ནང་ལས་སྦེ་ད་རུང་ཨ་ནཱ་ལུ་འགྱོ་སྦེ་ཏེ་དེ་ལས་དུས་ཚོད་ད་དེ་ལས་དུས་ཚོད་འདི་དེ་ནང་ལུ་ཨིན་སརཊ་འབད་སྨོ་ཤིག་ལགས། ད་རུང་ཡང་ཀུ་ལོ་སི་རྐྱབ། ཏེ་དེ་ལས་ཟླ་ཚེས་འདི་དང་སྤྱི་ཚེས་འདི་དེ་ནང་ལུ་བཙུགས། ད་ཟླ་ཚེས་བཙུགས། ད་དེ་ལས་དེ་ནང་ལས་ད་རུང་ཡང་ཏེ་ཀུ་ལོ་སི་རྐྱབ། ཏེ་དེ་ལས་ཨ་ནཱ་ལུ་འགྱོ། ཏེ་དེ་ལས་ད་རུང་མོར་ནང་ལུ་འགྱོ། ཏེ་དེ་ནང་ལས་ས་ཁོངས་འདི་ཏེ་བཙུགས་ནི་ཨིན་ལགས། ད་ཨ་ནི་བཙུགས་འབད་ཚར་བ་ཅིན་ད་ངེ་གི་བཙུགས་དགོ་པའི་རིགས་འདི་ག་ར་དེ་ནང་ལུ་བཙུགས་ཚར་ཡི་ཟེར་ཞུ་དོ་ལགས། ད་ཨ་ནི་འབད་ཚར་བ་ཅིན་ཨ་ནཱ་ད་ནཱ་ལུ་ད་རུང་ག་ཅི་ཐོན་དེས་ཟེར་བ་ཅིན་Next, preview your letter ཟེར་མི་ཅིག་ཐོན་དེས་ལགས། ད་ཨ་ནི་གུ་མནན་སྦེ་བལྟ་བ་ཅིན་ད་ང་གིས་ཨ་ནཱ་དྲུང་ཆེན་རྒྱལ་མཚན་མཆོག་ལགས་དབང་འདུས་རྫོང་ཁག། ད་ཨ་ནི་འབད་བ་ཅིན་ཆུ་ཚོད་9དྲོ་པ་སྤྱི་ཚེས་3ལ་དྲག་ཤོས་རྫོང་བདག་གི་ཡིག་ཚང་ནང་ཏེ་ད་ནཱ་ཡི་གུ་ཨ་ཙི་རེ་ཆད་ནུག་སྨོ་ལགས། ད་ཨ་ནི་ཚུ་བཅོ་ཁ་རྐྱབ་སྦེ་སྙན་སེང་གི་དོན་ལུ་བཅར་གནང་དགོ་པའི་ཞུ་བ། ད་ཨ་ནི་སྦེ་སྦེ་ད་ང་གིས་ངེ་གི་འདི་ནང་ལུ་ལིསཊ་ནང་ལུ་གྱངས་ཁ་ག་དེམ་ཅིག་ཡོད་ཏེ་ཨ་ནི་ག་ར་ད་ཨ་ནི་རེ་རེ་བཞིན་དུ་ཨ་ནི་སྦེ་བལྟ་བ་ཅིན་ཏེ་ནཱ་ག་ར་གྲ་སྒྲིག་འབད་དེ་དེ་སྦེ་ཡར་སོ་ནུག་ཟེར་ཞུ་དོ་ལགས། ད་མི་སྒེར་གྱི་ཐོ་ནང་ལུ་དེ་སྦེ་བཟོ་ད་ནུག་ཟེར་ཞུ་དོ་ལགས། ད་ཨ་ནི་ག་ར་འབད་ཚར་བ་ཅིན་ད་ག་ཅི་འབད་ནི་ཟེར་བ་ཅིན་ལགས། ད་next, complete the merge ཟེར་མི་འདི་གུ་མནན་སྦེ་ཏེ་གྲུབ་པམ་འདི་གུ་འགྱོ་ནི་ཨིན་ལགས། ད་གྲུབ་པམ་འདི་གུ་འགྱོ་བ་ཅིན་ད་ག་དེམ་ཅིག་སྦེ་བཅོ་ཁ་རྐྱབ་དགོཔ་རེ་ཡོད་པ་ཅིན་ཏེ་ཨ་ནི་individual letter ཟེར་མི་འདི་ཨ་ནི་གུ་མནན་སྦེ་ཏེ་དེ་ལས་རང་གིས་ཨ་ཙི་རེ་བཅོ་ཁ་རྐྱབ་དགོ། ཏེ་དེ་ལས་དེ་ནང་ལས་ཏེ་ལ་ལུ་ཅིག་བཞག་ལ་ལུ་ཅིག་ཏེ་པི་རིནཊ་རྐྱབ་ནི་ཨ་ནི་བཟུམ་གྱི་ཏེ་ཕྱག་ལཱ་གནང་ནི་ཨིན། དེ་ནང་ལས་གནང་ནི་ཨིན་པས་ཟེར་ཞུ་དོ། ད་དེ་མེནམ་བཟུམ་ཅིག་འབད་བ་ཅིན་ད་པི་རིནཊ་ཟེར་མི་འདི་གུ་མནན་བཏང་རུང་ཡང་བཏུབ་པས་ལགས། ད་དེ་གཉིས་ཅོག་ར་གཅིག་པས། ཏེ་དེ་ལས་པི་རིནཊ་ཟེར་མི་འདི་གུ་མནན་སྦེ་ད་ང་གིས་ག་ར་པི་རིནཊ་འབད་ནི་ཨིན་ཟེར་ཏེ་ཨོ་ཀེ་མནན་ལགས། ད་ཨོ་ཀེ་མནན་པ་ཅིན་ཏེ་དེ་ལས་ད་ཨ་ནི་ནང་ལས་ཧམ་པ་གཉིས་ཡོད། ད་ང་ཐད་ཀར་ང་རའི་གི་པི་རིན་ཊར་ནང་ལུ་པི་རིནཊ་འབད་བཏང་ནི། དེ་མེན་པར་འབད་ཞིནམ་ལས་ད་ང་གིས་PDF ཕའིལ་བཟོ་བཞག་ནི། ཨ་ནི་འབད་རུང་དེ་ནང་ལས་དེ་སྦེ་བཏུབ་ཟེར་ཞུ་དོ་ལགས། ད་ཨ་ནི་ལས་ཨོ་ཀེ་མནན་སྨོ་ཤིག་ལགས། ད་ཨ་ནི་འབད་བ་ཅིན་ཕའིལ་འདི་ག་ཏེ་སེབ་རྐྱབ་ནི་ཨིན་ན། ད་ཨ་ནི་མིང་ཅིག་འདི་ནང་ལུ་བྲིས། ཏེ་དེ་ལས་སེབ་རྐྱབ། འབད་བ་ཅིན་ད་ཨ་ནི་PDF ཕའིལ་བཟོ་བཞག་འོང་ཟེར་ཞུ་དོ་ལགས། ད་དེ་གིས་ད་གུ་གི་ཨ་ནཱ་ལུ་གཅིག་ཁར་ལུ་ད་PDF ཕའིལ་བཟོ་འོང་ནུག་ལགས། ད་ཨ་ནི་PDF ཕའིལ་བཟོ་བཞག་མི་འདི་ད་ཨ་ནི་ཨིན་མས་ལགས། ད་ཨ་ནི་འབད་བ་ཅིན་ཏེ་དེ་ལས་རང་གི་དགོ་མི་ཡིག་ཆ་འདི་ཏེ་ནཱ་ལུ་གྲ་སྒྲིག་ཡར་སོ་ནུག་ཟེར་ཞུ་དོ་ལགས། ད་ཨ་ནི་འདི་ཡར་ལས་ཕར་ད་ཅི་ཨ་ནི་ག་ར་ནེམ་སྦེ་སྡོད་པ་སྨོ་ཤིག་ལགས། ཨེག་ཊིབ་ནང་ལུ་མིན་འདུག་པ་ལགས། ད་ཨ་ནི་ད་ལྟོ་ག་ར་ཨེག་ཊིབ་ནང་ལུ་བཏང་ཡི། ཏེ་ཨ་ནི་ ཨ་ནཱ་ལས་སྦེ་ཨ་ནི་མེལ་མརཇ་ཨ་ནི་སི་ཊེབ་བའི་སི་ཊེབ་སྦེ་འབདཝ་འབད་ནི་འདི་གིས་ཏེ་ག་ར་ཨེག་ཊིབ་ནང་ལུ་ཐོན་ཡི་ལགས། ཏེ་ཡར་ལས་ཕར་འབད་དེ་འབད་རུང་ར་ཨ་ནི་བ་མ་གཏོགས་ཏེ་ཐེབས་གཞན་གནམ་མེད་ས་མེད་ར་འབད་ནི་འདི་མ་མཇལ་ལགས། ཏེ་ཨ་ནཱ་ལ་ལུ་ཅིག་ད་ཨ་ནི་ཨིང་སྐད་ཀྱི་ཐོག་ལུ་འབད་བ་ཅིན་ལཱ་འབད་བཏུབ་པས། ཏེ་ང་བཅས་ཀྱི་རྫོང་ཁ་གི་ཐོག་ལུ་འབད་བ་ཅིན་ཏེ་དེ་ཚུ་དེ་ཅིག་ལཱ་འབད་བཏུབ་མ་མཇལ་ཟེར་ཞུ་དོ་ལགས། ད་ཨ་ནི་སྦེ་སྦེ་ཏེ་ཚར་གཅིག་མཛད་གནང་བལྟ་བ་ཅིན་ལགས། སྤྱིར་བཏང་གི་ཨ་ནི་གི་ཐབས་ལམ་འདི་ཤེསཔ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ལག་ཁྱེར་བཟོ་ནི་དང་ཏེ་དེ་ལས་ཡི་གུ་གཞི་གཅིག་གུ་བཞག་ཞིནམ་ད་སྦེ་ཏེ་དེ་ནང་ལུ་ཨ་ཙི་རེ་ཨ་ཙི་རེ་སོར་ཞིནམ་ད་སྦེ་འབད་དགོ་པའི་གི་རིགས་ཏེ་དེ་ལས་ལེ་ཤ་འབད་དགོཔ་ཐོནམ་བཟུམ་ཅིག་འབད་བ་ཅིན་ཏེ་དེ་ཡང་ད་ཨ་ནཱ་ལུ་ལཱ་འཇམ་ཏོང་ཏོ་སྦེ་དེ་སྦེ་འབད་བཏུབ་པས་ཟེར་ཞུ་དོ་ལགས། ཏེ་ཨ་ནི་འདི་ཚུ་ཡང་ད་རང་རང་སོ་སོ་གི་ལེ་ཊར་ཧེཌ་གུ་བཟོ་རུང་ཏེ་དེ་ལས་བཟོ་བཏུབ་སྨོ་ཤིག་ལགས། ཏེ་འཇམ་ཏོང་ཏོ་ཨིན་པས། ད་ཅི་ཊེམ་པི་ལེཊ་ལེ་ཊར་ཧེཌ་ཊེམ་པི་ལེཊ་བཟོ་རེ་རེ་འབད་བ་ཅིན་དེ་གུ་ལས་བཟོ་གནང་ཟེར་ཞུ་དོ།